ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ལེའུ་བདུན་པ་འདི་ཨིན་པས་ལགས། ད་གླིང་གེ་སར་རྒྱལཔོ་འདི་གིས་ཏེ་གུར་དཀར་རྒྱལཔོ་འདི་ཏེ་བསྒྲལ། ཏེ་ཧོར་གྱི་ཡུལ་འདི་ཏེ་རྩ་མེད་ར་བཏང་ཞིནམ་ལས་ཏེ་རྒྱལ་ཁབ་གླིང་གིས་ཐོབ་པའི་གི་ཏེ་ལེའུ་འདི་ད་ཨ་ནི་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་གླིང་གི་དམག་འདི་ཚུ་ལོག་འགྱོ། ད་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གུར་དཀར་རྒྱལ་པོའི་གི་དེ་ལས་ཏེ་ཕོ་བྲང་ཡར་གཟིགས་བཀའ་དྲིན་འདི་ནང་ལས་ཏེ་ཁོ་ར་ཡར་ལས་མར་ཡང་ཐོག་ལས་མར་སྦེ་མར་གཟིགསཔ་ད་ལུ་ཏེ་གླིང་གི་དམག་འདི་ཚུ་ག་ར་རིམ་པ་བཞིན་དུ་གི་སྦེ་ཏེ་ལོག་འགྱོ་ས་དེ་ལས་ཁོ་གིས་མཐོང་ཐུབ་ཨིན་ཟེར་ཨིན་པས་ལགས། ད་དེ་ལས་ཁོ་གནམ་མེད་ས་མེད་སྤྲོ་བ་ལངས་ཏེ་གི་སྦེ་འབད་ཞིནམ་ཏེ་ཁོ་གིས་དེ་སྦེ་གསུངས་མི་ཨིན་ཟེར་མས། ཁོང་ཆ་ཁྱབ་ལུ་ཡ་ཁ་ཙ་ཁ་ཉིནམ་འོང་མི་གི་བྱ་ཁྭ་ཏ་འདི་གིས་ལུང་བསྟན་གནང་མི་འདི་ལུ་ལུང་བསྟན་མི་འདི་ལུ་ཏེ་འཁྲུལ་པ་འདུག་ག་ཟེར། འཁྲུལ་པ་མ་པ་ལས་ར་མིན་འདུག་སྨ་རེ་ཟེར། གླིང་གི་ཕྱུགཔོ་ཨམ་བཟུམ་འདི་ཚུ་ད་ལོག་འགྱོ་ནི་ཨིན་ཟེར། དམག་མ་ཐུབ་པར་ལོག་འགྱོ་ནི་གི་ལོ་རྒྱུས་འདུག་ཟེར་མི་འདི་ད་གཏན་གཏན་ར་ཨིན་པས་ཟེར། ད་འདི་གི་ནང་དོན་ཉིད་ལས་ཏེ་བྱ་འདི་གིས་ད་རྒྱལ་ཁབ་ཧོར་གྱིས་ཐོབ་འོང་ཟེར་སླབ་མི་འདི་ཏེ་གཏན་གཏན་ར་ཨིན་པས་ཟེར། ད་ང་བཅས་ཧོར་གྱི་དམག་དཔོན་དག་པ་ཅིག་དང་དེ་ལས་ཏེ་དམག་ག་ར་ཤོར་སོང་ཟེར་ཅི་རུང་ར་ཏེ་དོན་ལུ་ངོ་མ་འདི་ང་བཅས་ཏེ་རྒྱལ་ཁབ་ཧོར་གྱིས་ཐོབ་དོ་བཟུམ་ཅིག་ར་ཨིན་ཟེར། ད་བྱ་ཁྭ་ཏ་གིས་སྟོན་མི་གི་ལུང་འདི་དང་གཅིག་ཁར་ལུ་མཐུན་ར་མཐུན་པས་སྨ་རེ་ཟེར། ང་བཅས་ར་ད་དེ་ལས་རྒྱལཔོ་ང་དང་དེ་ལས་ཏེ་བ་དུར་ཤན་པ་དགྲ་ཁྲམ་དག་པ་ཅིག་ཏེ་ཨ་ནི་སྦེ་ལུས་ཡོད། ཏེ་དེ་ལུས་པ་ཅིན་ཏེ་དེ་གིས་ར་བཏུབ་པས་ཟེར། རྒྱལཔོ་ང་རའི་གི་སྐུ་ཚེ་དབང་ཐང་ལས་བཏོན་ཞིནམ་ལས་ཏེ་དོ་རུང་ཏེ་གཅིག་ཤོར་འོང་ཏེ་གཉིས་ཏེ་ཐོན་ར་ཐོན་འོང་ཟེར། ཏེ་རྒྱུ་ནོར་ལོངས་སྤྱོད་འབད་ཟེར་ཅི་རུང་ར་ང་བཅས་ཧོར་གྱི་རྒྱལ་ཁབ་འདི་ནང་ལུ་ཟད་པ་རྩ་དང་སྤུ་ལས་ར་མེད་ཟེར་ཞིནམ་ཏེ་ད་ཉིནམ་ནངས་པ་ལུ་ད་ཤན་པ་དང་དེ་ལས་ཏེ་ད་ག་ཅི་ལོ་ཤན་པ་རྨེ་རུ་རྩེ་དང་ཐང་རྙེད་ཀྱིས་གཙོས་པའི་གི་ཨ་ནི་ཁོང་གཉིས་ཆ་འདི་གིས་སྦེ་ཏེ་དམག་ལྷག་འགྱོ། དེ་ལས་རྫོང་གི་ནང་ན་མ་ཐལ་བར་ཏེ་ཕྱི་ཁ་ལས་ཕར་ལུ་ཨ་ནི་སྦེ་སྤྱང་འཁྱམས་ཏེ་གི་སྦེ་ཡོད་མི་འདི་ཏེ་ཁོང་གཉིས་ཀྱིས་སྦེ་བཀོད་རྒྱ་བཏང་ཞིནམ་ལས་ཁོང་གཉིས་ཀྱིས་སྦེ་ལོག་སྟེ་གི་སྦེ་ར་ད་ཨ་ནི་དམག་ལྷག་འགྱོ་འདི་ཚུ་བཀུག་སྟེ་གི་སྦེ་ཏེ་རྫོང་གི་ནང་དུ་ལུ་འཁྱིད་འོང་དགོ་ཟེར། ད་ཨ་ནི་གུར་དཀར་རྒྱལཔོ་ཁོ་གིས་སྟོབས་ཆེན་གླང་པོ་ཁྲ་འབར་འདི་ལུ་དེ་སྦེ་བཀའ་གནང་ཡི་ཟེར་མས། ཁྱེད་སྟོབས་ཆེན་གླང་པོ་ཁྲ་འབར་ཁྱེད་སོང་ཞིནམ་ལས་ངེ་གི་བཀའ་འདི་ད་ཨ་ནི་ཤན་པ་རྨེ་རུ་རྩེ་འདི་དང་ཐང་རྙེད་གཉིསཔོ་འདི་ལུ་དེ་ལས་བཀའ་འདི་བཅོལ་སྨ་རེ་ཟེར། ད་ཨ་ནི་སྦེ་བཀའ་འདི་གནང་བཞག་པའི་ཤུལ་དེ་ཚེ་ཏེ་གུར་དཀར་རྒྱལཔོ་ཁོ་ར་དང་སེང་ལྕམ་གཉིསཔོ་འདི་དེ་གིས་གཙོས་པའི་གི་ཏེ་རྒྱལ་བློན་ཆ་ཁྱབ་རང་རང་སོ་སོ་གི་དེ་ལས་གཟིམ་ཅུང་འདི་ནང་ལུ་བྱོན་སྦེ་ཏེ་དེ་ཚེ་ཏེ་ག་ར་གླིང་གི་དམག་ལོག་ཡར་སོང་ནི་དེ་གིས་སེམས་ཁ་ལས་མར་བག་ཆགས་ཏོག་ཏོ་བདེ་ཏོག་ཏོ་སྦེ་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། ད་དེ་ལས་ཏེ་ནི་གི་ནངས་པ་ལུ་དེ་ལས་ཏེ་དམག་ཚུ་བཀུག་ནི་གི་ཟངས་དུང་ཟེར་ཡོད་དོ་མས། ཏེ་ཨ་ནི་ཏེ་ཕུ་དང་གཅིག་ཁར་ལུ་ད་དེ་ལས་ཏེ་དམག་ལྷག་འགྱོ་ལུས་ཡར་ཡར་ཡིབ་མར་མར་འགྱོ་སྡོད་མི་ཆ་ཁྱབ་འདི་ཤན་པ་དང་དེ་ལས་ཏེ་ཐང་རྙེད་གཉིས་ཀྱི་ཁ་ཐུག་ལས་སྦེ་ཏེ་ལུ་བཅོག་སྟེ་བཅུག་སྟེ་གི་སྦེ་ར་བཅོག་སྟེ་གི་སྦེ་ར་ཏེ་རིམ་པ་བཞིན་དུ་ལོག་སྟེ་གི་སྦེ་དེ་ལས་ཏེ་ཕོ་བྲང་གི་ནང་ན་ལུ་ད་ཨ་ནི་སྦེ་བཀུག་ཅི་ཟེར་ཨིན་པས། ད་དེ་ལས་ག་ར་བཀུག་དེ་ནང་ལུ་འཛོམས་ཏེ་འབད་སོངམ་ད་ལུ་ད་དེ་ལས་ཏེ་ཁོང་ར་ཆ་ཁྱབ་ཕོ་བྲང་གི་ཕྱི་ཁ་ལུ་ཏེ་ཨ་ནི་ཕྱི་རུ་ཕྱི་ཁ་ཟེར་སླབ་རུང་ལྕགས་རི་གི་ནང་ན་ལྕགས་རི་གི་ནང་ན་འབད་ཞིནམ་ལས་དེ་ལས་ཏེ་ཨ་ནི་སྦེ་ཏེ་ཞལ་འཛོམས་རྐྱབ་སྟེ་ཡོད་དོ་མས། སྤང་ནང་སྦེ། ད་ཨ་ནི་ནང་ལུ་ཐོན་སྦེ་ཏེ་རྒྱལ་གྱི་སྐད་མགོ་ལུ་གུར་དཀར་རྒྱལ་པོའི་གི་གསེར་ཁྲི་འདི་རྐྱབ། ཏེ་ཨ་ནི་ཁ་ལུ་གུར་དཀར་རྒྱལཔོ་འདི་ཁོ་ར་གནམ་མེད་ས་མེད་བློ་བདེ་ཡི་ཁུངས་སྦེ་ད་ཨ་ནི་སྦེ་ཏེ་ཅིག་ནང་འཛོམས་ཏེ་གི་སྦེ་ལོ་རྒྱུས་འདི་ཚུ་སླབ་པའི་གི་སྐབས་ལུ་ད་ཨ་ནི་ཐང་རྩེ་གཡུ་འབྲུག་འདི་ཏེ་ཨ་གུ་ལས་ཐོན་པ་སྨོ་ལགས། ཧོར་གྱི་དམག་དཔོན་ཡོད་ན་མེད་ན་ཐང་རྩེ་གཡུ་འབྲུག་འདི་ཏེ་ཨ་ནི་ཁོ་གིས་དེ་ལས་ཏེ་ཁོ་གླིང་གི་ལྷ་གིས་སྦེ་བློ་བསྒྱུར་ཏེ་གི་སྦེ་མ་བཞག་པ་ཅིན་དེ་ལས་ཁོ་གིས་གླིང་ལུ་དམག་རྐྱབ་ར་རྐྱབ། དམག་རྐྱབ་པ་ཅིན་ཏེ་ཁོ་གིས་བྱམས་ཤིང་མ་ལང་འདི་གིས་མདའ་འདི་གིས་བྱམས་ཤིང་མ་ལང་འདི་གིས་གླིང་གི་དམག་འདི་ནང་ལུ་ཆག་གྲུམ་སྟབས་མ་བདེཝ་བཟོ་ནི་ཨིནམ་འདི་ཏེ་ཨ་ནི་ཐུགས་རྗེ་ཅནམ་འདི་གིས་མཁྱེན་ནི་འདི་གིས་ད་ཨ་ནི་ཐུགས་རྗེ་ཅནམ་དང་གླིང་གི་ལྷ་འདི་ཚུ་གིས་ཏེ་ཁོ་གི་སེམས་འདི་ཏེ་སེམས་ལཱ་འབད་མ་བཏུབ་པས། ང་བཅས་བཟུམ་ཅིག་འབད་བ་ཅིན་ག་ཅི་འབད་ན་ར་མ་ཤེས་པས། སེམས་ཁ་ལས་ག་ར་བརྗེད་དེ་གི་སྦེ་གནག་ཐུམ་ཐུམ་སྦེ་མ་པ་ལས་ར་དྲན་པ་མེདཔ་བཟུམ་སྦེ། ཏེ་ཁོ་ར་གི་བཞེས་སྒོ་ཟ་ནི་དེ་ལས་ཏེ་དེ་དང་བསྟུན་ཏེ་སྦེ་གི་ཆབ་གསང་འགྱོ་ནི་དང་ཨ་ནི་བཟུམ་ཅིག་གི་རྣམ་གཞག་འདི་མ་གཏོགས་ཅིག་ལུ་ གཞན་ཏེ་ག་ཅི་གི་སྐོར་ལས་རྩ་ལས་མེད་པའི་ད་རེས་ནངས་པ་ནི་སེམས་ཁམས་ཀྱི་ནད་གཞི་ཨ་ནི་བཟུམ་ཅིག་ཐོབ་སྟེ་འདུག་པ་སྨོ་ལགས། འདི་ག་ར་འཇིགས་འགྱོ་མི་ཅིག། ཨ་ནི་བཟུམ་ཅིག་ནང་ལུ་ཏེ་ཐང་རྩེ་གཡུ་འབྲུག་འདི་ཏེ་བཟོ་བཏང་ད་ལུ་བ། ཏེ་དེ་ཚེ་ཨ་ནི་ད་ཧོར་གྱི་དམག་འདི་དེ་ལས་ཁ་ཙ་ལོག་འགྱོ་ཡི་གི་ཏེ་དེ་ཚེ་དྲོ་པ་ཏེ་འབདཝ་ད་ལུ་ཐང་རྩེ་གཡུ་འབྲུག་འདི་ཨ་རྟག་བཟུམ་སྦེ་ག་ཅི་བཟུམ་སྦེ་མགུ་ཏོ་ཁ་ལས་ཞྭམོ་ཕུད་བཀོཝ་བཟུམ་སྦེ་ཟེར། སེམས་ཁ་ལུ་མར་ལུ་ཏེ་ཨ་ནི་མུ་གབ་འདི་ཡོད་མི་འདི་ཧིང་སངས་ས་སྦེ་དྭངས་འགྱོ་སྟེ་གི་སྦེ་འབད་ཞིནམ་དེ་ལས་ཏེ་ཧོར་གྱི་རྒྱལཔོ་གུར་དཀར་སེམས་ཁར་དྲན། དེ་ལས་ཏེ་ཧོར་གྱི་རྒྱལ་བློན་འདི་ཚུ་དྲན། དེ་ལས་ཏེ་ལྷག་པར་དུ་ཝའི་གླིང་དང་ཧོར་དམག་རྐྱབ་པའི་སྒང་ཨིན་ག་དེ་སྦེ་ཨིན་ན་ཟེར་གྱི་ལོ་རྒྱུས་འདི་ཚུ་ཆ་ཚང་སྦེ་ཁོ་སེམས་ཁ་ལུ་ཁོ་ཡང་ཧིང་སངས་ས་སྦེ་དྲན་ཏེ་གི་སྦེ་ད་ཧོར་གུར་དཀར་རྒྱལཔོ་གིས་གཙོས་པའི་གི་ཏེ་ད་ནི་བློན་པོ་དང་བ་དུར་ཤན་པ་འབངས་མི་སེར་འདི་ཚུ་ག་དེ་སྦེ་ཡོད་ག། ཏེ་ཧོར་གྱི་རྒྱལ་ཁབ་ཀྱི་གནས་སྟངས་འདི་ག་དེ་སྦེ་ཡོད་ག་ཨ་ཟེར་ཁོ་སེམས་ཁར་དྲན་ཏེ་གི་སྦེ་ཁོ་ཡང་དེ་འཕྲོ་ལས་ར་ད་དེ་ལས་ཏེ་རྒྱལཔོ་གུར་དཀར་གྱི་སྐུ་མདུན་བཅར་བར་འགྱོ་ནི་སྦེ་དེ་ལས་ཏེ་ཚབ་ཚབ་རི་རི་སྦེ་དེ་ལས་ཏེ་འོངམ་ད་དེ་ལས་ཏེ་ཨིན་ན་ལུ་ཕོ་བྲང་གི་དེ་ལས་ནང་ན་འཛུལཝ་ད་འབད་བ་ཅིན་ཏེ་ཨིན་ན་ལུ་རྒྱལ་བློན་ཏེ་ལྷག་མཇུག་ལུས་མི་འདི་ཚུ་ག་ར་གནམ་མེད་ས་མེད་དེ་ལས་ཏེ་དགའ་དགའ་སྤྲོ་སྤྲོ་གི་ངང་ལུ་སྦེ་དེ་ལས་ཏེ་ཨ་ནི་སྦེ་བཞུགས་ནུག་ཟེར་ཨིན་པས་ལགས། དེ་ལས་ཐང་རྩེ་གཡུ་འབྲུག་འདི་གནམ་མེད་ས་མེད་ཁོ་རའི་སེམས་ཀྱི་གཏིང་ནས་ར་དེ་ལས་ཏེ་ཁོ་རའི་རྒྱལཔོ་འབད་ནི་འདི་གིས་རྒྱལཔོ་འདི་མ་གཤགས་པར་ད་ཨ་ནི་སྦེ་ཡོད། དེ་ལས་ཏེ་ཆ་རོགས་ལས་ཤན་པ་རྨེ་རུ་རྩེ་ལ་སོགས་པའི་གི་ཏེ་དམག་དཔོན་དྲག་དྲགས་འདི་ཚུ་ལྷག་མཇུག་ལུས་ནི་འདི་གིས་ཁོ་ར་གནམ་མེད་ས་མེད་སེམས་དགའ་ར་འདི་གིས་སྦེ་འབད་ཞིནམ་ཏེ་ཕྱད་ར་མ་ཕྱད་པར་ཡུན་རིངམོ་སྦེ་ལོག་ལོག་སྦེ་ཡར་སོང་ནི་འདི་གིས་ད་དེ་ལས་ཏེ་གའུ་ནང་ལས་ཏེ་དར་དཀརཔོ་ཅིག་བཏོན་འབད་ཞིནམ་ཏེ་གུར་དཀར་རྒྱལཔོ་ལུ་ཕུལ་སྦེ་དེ་ལས་ཏེ་ཕྱག་དབང་བཅར་སྦེ་འབད་ཞིནམ་ཏེ་ཁོ་རའི་ཐོབ་ཐང་གི་ཏེ་གདན་འདི་གི་ཐོག་ལུ་ཏེ་ཨ་ནི་སྦེ་སྡོད་སྦེ་འབད་ཞིནམ་ད་དེ་ལས་ཏེ་རང་རང་སོ་སོ་གི་ཐོབ་ཐང་གི་སྐལ་འདི་ཚུ་བཅད། ད་ཨ་ནི་ནང་ལུ་དེ་ལས་ཏེ་ཇ་དང་ཆང་ཤ་དང་མར་ཏེ་ལ་སོགས་པའི་གི་བཟའ་ནི་འཐུང་ནི་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་འབད་སྦེ་ཏེ་ཁོང་ར་དགའ་དགའ་སྤྲོ་སྤྲོ་གི་ངང་ལུ་དེ་ལས་ཏེ་གསུང་གྲོས་འདི་ཚུ་ཏེ་རེ་ཞིབ་ཆ་སྦེ་གནང་འབད་ཞིནམ་ཏེ་གུར་དཀར་རྒྱལཔོ་འདི་གིས་ཏེ་གསུང་མི་ཟེར་མི་འདི་མཇུག་ར་ཡ་ཟེར། ད་ཁྱེད་ཧོར་གྱི་བློན་པོ་དང་དེ་ལས་ཏེ་བ་དུར་ཤན་པ་དམག་ལྷག་མཇུག་ལུས་མི་ཆ་ཁྱབ་ང་ལུ་ཉན་ཟེར། ད་གླིང་གི་དཔའ་བརྟུལ་ཆ་ཁྱབ་འདི་ལུ་ལན་མེད་ཨིན་ཟེར། གླིང་གི་དཔའ་བརྟུལ་ཆ་ཁྱབ་ཀྱི་གདོང་འདི་དེ་ལས་ཏེ་ཟེར་མི་ཚུགས་ཟེར། གླིང་གི་དཔའ་བརྟུལ་ཟེར་མི་འདི་ཚུ་ལཱ་ཁག་ཡོད་སྨ་རེ་ཟེར། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཁྱེད་ཧོར་གྱི་བ་དུར་ཤན་པ་འདི་ཚུ་སེམས་འཚབ་འཚུབ་བཏང་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཨིན་ཟེར། ད་དེ་ཅིག་ར་ཨིན་སྨ་རེ་ཟེར། ད་ལཱ་དང་བྱ་བ་ཏེ་བརྩམ་དགོཔ་བརྩམ། མཇུག་བསྡུ་དགོཔ་བསྡུ། ད་ག་ནེམ་ཅིག་ཐུབ་ཚུགས་ཡི་ཟེར། ད་ཁྱེད་ཆ་ཁྱབ་སྦེ་སེམས་འཚབ་འཚུབ་སྦེ་འབད་དགོཔ་མིན་འདུག་ཟེར། ལྷག་པར་དུ་འཛམ་གླིང་གེ་སར་རྒྱལཔོ་ཁོ་ལུ་དེ་ལས་ཏེ་དངོས་ཅན་གྱི་དགྲ་ལན་དང་དངོས་མེད་ཀྱི་དེ་ལས་ཏེ་རྫུ་འཕྲུལ་ནུས་པ་འདི་ཚུ་མངོན་ཤེས་འདི་ཚུ་ཐོགས་པ་མེད་པ་སྦེ་ཡོད་པའི་རྒྱུ་མཚན་གྱིས་ཁོ་ལུ་དགྲ་བྱམས་ཆེ་སྦེ་བཟུང་པ་ཅིན་ཁོ་གིས་ཏེ་ཡ་མི་ལོ་འོང་ཟེར། ཁོ་གིས་བྱམས་ཆེ་མི་ཆོག་ཟེར། ཏེ་ག་ར་གནམ་མེད་ས་མེད་ཨ་ནི་སྦེ་སྡོདཔ་ཨིན་པས། ཨ་ནི་སྦེ་སླབ་སྡོདཔ་མས་ཟེར། ལྷག་པར་དུ་ཤན་པ་རྨེ་རུ་རྩེ་འདི་དང་བློན་པོ་ཏི་ཁ་བློན་ཆུང་གཉིས་ཀྱིས་ཁྱེད་ཀྱིས་ཧེ་མ་ལས་ར་དེ་ལས་ཨ་ནི་སྦེ་སླབ་སྟེ་ར་སྡོདཔ་ཨིན་ཟེར། ད་ག་ལས་ཏེ་གེ་སར་རྒྱལཔོ་འདི་ཡུན་ད་འོང་དགོ་ཟེར་སླབ་མས། ཏེ་ག་ནེམ་ཅིག་འབད་ཨ་ནེམ་ཅིག་འབད་སོང་ན་རུང་གེ་སར་རྒྱལཔོ་ཟེར་མི་འདི་མེད་པར་ཏེ་ག་ཏེ་ཡར་སོཔ་ཨིན་མོ་ཟེར། ད་ཁོ་ཡང་ཁོ་ལུ་གེ་སར་རྒྱལཔོ་འདི་ལུ་དགྲ་བྱམས་ཆེ་མི་ལང་ཟེར་སླབ་མི་འདི་ཏེ་ཤོབ་ཨིན་པས་ཟེར། ད་འབདན་ང་བཅས་བློ་བདེ་ར་བདེ་དགོ་སྨ་རེ་ཟེར། ཉིནམ་ད་རིས་ལས་འགོ་བཟུང་སྟེ་གི་སྦེ་དམིགས་བསལ་སྦེ་ར་གུར་དཀར་རྒྱལཔོ་ང་དང་སེང་ལྕམ་ང་བཅས་གཉིས་མི་ཚེ་གཅིག་གི་རིང་ལུ་ད་འབདན་དགྲ་མེད་པར་བྱམས་ཆེ་མེད་པར་སྐྱིད་ཏོང་ཏོ་ཨིན། དགའ་བའི་ཉིམ་ཤར་འོང་ཟེར་རུང་ད་ཨ་ནེམ་ཅིག་ར་ཨིན་སྨ་རེ་ཟེར། ཏེ་གུར་དཀར་རྒྱལཔོ་འདི་གིས་ཏེ་སྤྲོ་བ་གི་ཐོག་ལས་སྦེ་ད་ཨ་ནི་སྦེ་སླབ་སྟེ་སྡོདཔ་མས། ད་ཏེ་གེ་སར་རྒྱལཔོ་འདི་ལུ་ཏེ་ཚེ་ཟེར་སླབ་མས་ཁོ། དེ་མེན་པའི་གི་ཏེ་ག་གིས་ཁོ་གིས་བྱམས་ཆེ་ལང་ཡང་མི་ལང་དོ་མས། ཁོ་ཡང་ཏེ་གནམ་མེད་ས་མེད་སྟོབས་འབྱོར་མངའ་ཐང་ཆེ་དྲགས། ཨ་ནི་འབད་ནི་འདི་གིས་ཁོ་ག་ལུ་ཡང་མི་འདྲོག་དོ་མས། མི་འདྲོག་དོ་ཨིན་མས། གེ་སར་རྒྱལཔོ་འདི་རྐྱངམ་ཅིག་འདྲོག་དོ་མས། གུར་དཀར་འདི་ནང་སྐོར་ལས་ཏེ། ད་ཨ་ནི་སྦེ་སླབ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་རྒྱ་ཚ་ཞལ་དཀར་གྱིས་དབུ་བཏོག་སྟེ་གི་སྦེ་ཡར་ལས་མར་དཔྱངས་བཞག་ཡོདཔ་ཏེ་སྨོ་ལགས། ཨ་ནི་འདི་གིས་ཏེ་ངལ་མ་རངས་མི་གི་ཚུལ་གྱིས་སྦེ་འབད་ཞིནམ་རྒྱ་ཚ་ཞལ་དཀར་གྱིས་དབུ་བཏོག་ཡར་ལས་མར་དཔྱངས་བཞག་མི་འདི་གིས་གནམ་མེད་ས་མེད་འདྲོག་སི་སི་སྦེ་དགའ་སྟེ་ཧ་ཧ་ཟེར་ཨ་ནི་སྦེ་དགའ་བཏང་ད་ཡི་ཟེར་མས། ད་ཨ་ནི་དགའཝ་དང་དུས་མཉམ་དུ་དེ་ལས་ཏེ་ནམ་མཁའ་ལས་ཏེ་ཉིམ་ཤར་གནམ་གསལ་ཏིང་ཏི་སྦེ་ཕོ་ཏིང་ཏི་སྦེ་སྡོད་སྡོད་པའི་གི་བར་ན་ཀོ་ལུ་ར་རྒྱ་ཚ་ཞལ་དཀར་གྱི་དབུ་འདི་གིས་ཧ་ཧ་ ཟེར་དགའཝ་ཅིག་ཏེ་ནམ་མཁའ་སྟོང་མི་གི་སྦུག་ལས་འབྲུག་ཟེརཝ་ཅིག་ལྡིར། ཏེ་དེ་ལས་ཏེ་དུས་ཡུན་ཐེངས་ཅིག་སྐད་ཅིག་གཅིག་གི་ནང་ན་ར་གནམ་མེད་ས་མེད་རླུང་མ་འདྲོག་སི་སི་སྦེ་འཕུ་བའི་ཤུལ་གནམ་འདི་ཚུ་ཡང་གནམ་སོ་སོ་བཟུམ་སྦེ་གནག་དུང་དུ་སྦེ་འཕུ་བའི་ཤུལ་དེ་ལས་ཏེ་ནམ་མཁའ་ལས་མར་ལུ་སེརཝ་གནམ་མེད་ས་མེད་ཐར་ཐོར་དང་ཨ་ནི་སྦེ་བབས་ཅི་ཟེར་ཨིན་པས་ལགས། ད་དེ་ལས་ཁོང་ཆ་ཁྱབ་དེ་ནང་ལུ་གསུང་གྲོས་གནང་འཕྲོ་སྦེ་ར་གསུང་གྲོས་གནང་སྡོད་ལོང་མེད་པར་ཏེ་གསུང་གྲོས་སྐད་བཅད་དེ་གིས་སྦེ་ཏེ་འཕྲིན་ལས་ར་ཕོ་བྲང་གི་ནང་ན་ལུ་ཏེ་ཨ་ནི་སྦེ་བྱོན་དགོཔ་བྱུང་ཡི་ཟེར་ཨིན་པས་ལགས། ད་ཨ་ནི་འདི་ཏེ་རྟེན་འབྲེལ་གྱི་ཆེ་བ་ཨིན་ཟེར་ཨིན་པས་ལགས། ཁོང་ལུ་རྟེན་འབྲེལ་ཉིན་བཅུ་ནི་སྦེ་ཁོང་དགའ་ཡི་གི་ལོ་རྒྱུས་སླབ། སྐྱིད་པའི་གི་ལོ་རྒྱུས་འདི་ཚུ་སླབ། ཏེ་དགའཝ་དང་སྤྲོ་བའི་གི་རྟེན་འབྲེལ་བརྩི། ཨ་ནི་འབད་བའི་སྐབས་ལུ་ཏེ་ད་ཁོང་ལུ་རྟེན་འབྲེལ་ཉིན་བཅུ་འདི་ད་ཨ་ནི་གི་གླིང་གི་ལྷ་དང་ཨ་ནི་འདི་ཚུ་གིས་དེ་ལས་ཏེ་ཆོ་འཕྲུལ་ཨིན་ཟེར་སླབ་མས། ཏེ་དོ་རུང་ཁོང་ག་ཅི་ར་ད་ཨ་ནི་བཟུམ་སྦེ་དགའ་བ་དང་སྐྱིད་པའི་གི་ལོ་རྒྱུས་དེ་ལས་རྟེན་འབྲེལ་འགྲིག་པ་ཅིན་དོ་རུང་གུར་དཀར་རྒྱལཔོ་འདི་བཏུལ་ནི་ལུ་ཏེ་བར་ཆད་ཨ་ཙི་ཙི་འོང་ནི། དོ་རུང་ཐག་རིངམ་སྦེ་འགྱོ་ནི་གི་ཉེན་ཁ་ཡོད་ཟེར་ཨིན་པས་ལགས། ད་ང་བཅས་ཀྱིས་མནོ་བསམ་བཏང་ནི་ཉེན་ཁ་ཡོད་ཟེར་མས། ག་ཅི་སྦེ་ཨིན་ན་ཏེ་གེ་སར་རྒྱལཔོ་འདི་གིས་རྫུ་འཕྲུལ་ནུས་པ་སྟོན་ཏེ་འཕྲིན་ལས་ར་བཏུལ་ད་པ་ཟེར་དེ་སྦེ་འགྱོ་མི་བཏུབ་ཟེར་ཨིན་པས་ལགས། ང་བཅས་ར་སངས་རྒྱས་ཀྱི་མཛད་པ་འཕྲིན་ལས་ཟེར་མི་འདི་ཕར་གདུལ་བྱ་དང་འཁྲིལ་དགོ་ནི་འདི་གིས་ཏེ་ག་ཐོབ་གུ་ཐོབ་སྦེ་མི་འགྱོ་ཟེར་མས། དེ་ལས་ཨ་ནི་གི་དཔེ་འདི་གིས་ང་བཅས་ར་ཆ་ཁྱབ་སྦེ་དེ་ལས་ཏེ་དགྲ་བྱང་ཆུབ་བཏུལ་དགོ་པ་ཅིན་ཏེ་དགྲ་ཐབས་ཀྱིས་བཏུལ་ན་དཔའ་བོ་ཨིན། གཉེན་བྱམས་ཀྱིས་སྐྱོང་ན་མཁས་པ་ཨིན་ཟེར་སླབ་འདུག་སྨོ་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ཏེ་དགྲ་བཏུལ་དགོ་རུང་གཉེན་སྐྱོང་དགོ་རུང་དེ་ལས་ཞིབ་ཞིབ་སྦེ་ད་ཨ་ནི་སྦེ་འབད་བ་ཅིན་ཏེ་ཕུགས་འདི་ཏེ་ཨ་ནི་ར་བརྟན་ཟེར་ཨིན་པས་ལགས། ཏེ་དེ་མེན་པ་ཅིན་ཏེ་ཆགས་ཞེན་ཟེར་བ་མེད། ཚབ་ཚབ་རེ་རེ་ཧ་ར་ཧུ་ར་བཏང་འབད་བ་ཅིན་འཕྲལ་ཐེངས་མ་གཅིག་འགྱོ་དོ་བཟུམ་འབད་རུང་ཏེ་མཇུག་ནམ་ཕུགས་འདི་མི་བརྟན་ཟེར་མས། དེ་འབད་ནི་འདི་གིས་ད་གུར་དཀར་རྒྱལཔོ་འདི་བཏུལ་ནི་ལུ་ཏེ་འཇམ་ཟེར་མས། ཨིན་རུང་ཨ་ནི་ཏེ་གཞན་མི་འདི་ཚུ་ཡང་རྩ་མེད་ར་བཏང་དགོ་མི་འདི་ཚུ་མ་བཏང་མ་ཐབས་ཀྱིས་སྦེ་མ་འབད་བ་ཅིན་ཏེ་དེ་ལས་བཏུལ་ཡང་མི་ཚུགས་པར་ཨ་ནི་སྦེ་འགྱོ་ནི་གི་ཉེན་ཁ་ཡོད་ཟེར་མས། དེ་འབད་ནི་འདི་གིས་ཏེ་གེ་སར་འདི་ཏེ་ཧོར་ལུ་ཡུན་རིངམོ་སྦེ་ལུས་དཀའཝ་སྤྱད་དགོ་མི་འདི་ར་ད་ཨ་ནི་ཨིན་ཟེར་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་དེ་ལས་ཏེ་དེ་ཚེ་དེ་ལས་ཏེ་དོ་རུང་ཁོང་ར་ཆ་ཁྱབ་དེ་ལས་ཏེ་ལོག་སྟེ་གི་སྦེ་ཕོ་བྲང་ནང་ལུ་གུར་དཀར་རྒྱལཔོ་གིས་གཙོས་པའི་གི་དེ་ལས་ཏེ་ཤན་པ་རྨེ་རུ་རྩེ་དེ་ལས་ཏེ་ད་བསྟུན་ཏེ་སྦེ་གི་སྟོབས་ཆེན་གླང་པོ་ཁྲ་འབར་དེ་ལས་བ་དུར་ཁྱུང་ལ་སྨུག་ཐང་རྩེ་གཡུ་འབྲུག་ཨ་ནི་ཆ་ཁྱབ་ཀྱིས་ཁོང་ར་ཆ་ཁྱབ་དེ་ལས་ཏེ་ཧོར་གྱི་རྒྱལཔོ་དང་བློན་པོ་དམག་དཔོན་དྲག་དྲགས་འདི་ཚུ་དེ་ལས་ཏེ་བསྟུན་གྲོས་རྐྱབ་ཅི་ཟེར་ཨིན་པས་ལགས། ད་ན་ཧིང་གཞེས་ཧིང་ལས་ར་ཏེ་གླིང་གི་ཨ་ནི་རྒྱ་ཚ་ཞལ་དཀར་གྱི་དབུ་འདི་གིས་དེ་ལས་ཏེ་གནམ་མེད་ས་མེད་སྐད་ཅིག་རྐྱབ་སྟེ་གི་སྦེ་རྩ་ལས་ར་ཨ་ནི་བཟུམ་ཉན་མ་བཏུབ་ཟེར་རྟགས་མཚན་ཨ་ནི་བཟུམ་ཅིག་སྟོན་ཏེ་གི་སྦེ་དེ་ལས་ཏེ་དགའ་ནི་ཡོདཔ་ལུ་ཁྲི་རེ་སྐབས་ཁྲི་རེ་སྐབས་ངུ་ནི་ཡོདཔ་ལུ་ཨ་ནི་སྦེ། ད་ཨ་ནི་འབདཝ་ད་ལུ་དེ་ལས་མི་གི་མགུ་ཏོ་སེམས་མེད་པའི་མི་གི་སེམས་མེད་པའི་གི་མི་གི་མགུ་ཏོ་ཨ་ནི་གི་ཏེ་དགའ་ནི་གི་གྱངས་ཁ་འདི་ཏེ་མང་པ་ཅིན་ཏེ་ལེགས་ཤོམ་ཅིག་འདི་མེན་མས་ཟེར། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ད་ཨ་ནི་སྦེ་བཞག་དགོ་མི་འདི་ད་ཁོང་ར་ངོམ་སྟོན་ནི་གི་ཨིན་མས། ཏེ་གླིང་གི་དཔོན་ཏེ་རྒྱ་ཚ་ཞལ་དཀར་འདི་ཏེ་ང་བཅས་ཀྱིས་ཨ་ནི་སྦེ་བཀྲོངས་ཏེ་གི་སྦེ་ཏེ་ཨ་ནི་སྦེ་ཡོད་ཟེར་དམག་རྒྱལ་ཁ་ཧོར་གྱིས་ཐོབ་སྟེ་ཡོད་ཟེར་མི་གི་ཏེ་ངོམ་སྟོན་ནི་གི་དོན་དག་ལུ་བཞག་བཞགཔ་ཨིན་ཟེར། ད་དེ་བཟུམ་ཏེ་རྒྱལ་ཁབ་ག་ཏེ་གུ་ཏེ་ལས་ཕར་ལུ་ད་ཤེས་དགོཔ་ཤེས་ཚར་ཡི་ཟེར། ཏེ་རྒྱལ་ཁབ་འདི་ནང་ལུ་ཏེ་ཧེ་མ་འཛོམས་པ་སྤུན་གསུམ་དེ་ལས་ཏེ་ད་བསྟུན་ཏེ་སྦེ་གི་མོམ་མཁནམ་ལེ་ཤ་འོང་སྟེ་གི་སྦེ་ད་དེ་ཚུ་གིས་སྟོད་རྒྱ་གར་སྨད་རྒྱ་ནག་ག་ཏེ་གུ་ཏེ་ལས་ཕར་ལུ་ཁོང་གིས་སླབ་སོང་ཟེར། ད་མི་གི་མགུ་ཏོ་འདི་དེ་སྦེ་བཞག་དགོཔ་ཅིག་མིན་འདུག། ད་མི་གི་མགུ་ཏོ་འདི་མེདཔ་བཟོ་སྟེ་གི་སྦེ་ས་གི་འོག་ལས་ར་ཏེ་མནན་པ་ཅིན་ཏེ་དྲག་ནི་ཨིན་པས་ཟེར། ད་དེ་ལས་ཏེ་ནངས་པ་ད་ནངས་པ་དྲོ་པ་ཧ་སག་སྟེ་གི་སྦེ་ད་ཨ་ནི་ཕོ་བྲང་གི་ཡར་ཡང་ཐོག་ལས་དེ་ལས་ཨ་ནི་འདི་རྒྱ་ཚ་ཞལ་དཀར་གྱི་དབུ་འདི་དེ་ལས་ཏེ་ཕབ་སྟེ་གི་སྦེ་ད་ཨ་ནི་སྦེ་ཏེ་འབག་ཤོག་ཟེར། ད་ཨ་ནི་དབུ་འདི་ཕབ་པར་འགྱོ་ནི་གི་དོན་དག་ལུ་ཁྱེད་བ་དུར་ཤན་པ་ཏེ་དྲག་དྲགས་གཉིས་ཏེ་སོང་ཟེར། ཏེ་ནངས་པ་ད་ཨ་ནི་དབུ་འདི་ས་གི་འོག་ལུ་མནན་ནི་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ད་དེ་ལས་ཏེ་གླིང་གི་བུ་སྡུག་ད་ཨ་ནི་གླིང་གི་ལྟས་ངན་ཁོ་གི་མགུ་ཏོ་འདི་མར་ཕབ་འབག་ཤོག་ཟེར་སླབ་ད་ལུ་སྟོབས་ཆེན་གླང་པོ་ཁྲ་འབར་འདི་མནོ་བསམ་བཏང་ཡི་ཟེར་མས། ཝའེ་མི་གི་མགུ་ཏོ་སྐམ་ཨ་ནེམ་ཅིག་མར་ཕབ་ནི་གི་དོན་དག་ལུ་མི་དྲག་དྲགས་ཧོར་གྱི་བ་དུར་ཤན་པ་དྲག་དྲགས་འགྱོ་དགོ་ཟེར་མི་འདི་དགོད་བྲོ་གི་བློ་ཨིན་པས་ཟེར་སྦེ་ཞུ། ཁོ་གི་བློ་ལུ་མ་འགྱོ་བར་དེ་ལས་ཁོ་གིས་ ཏེ་ཕར་པ་འཇོམས་ནི་གི་ངལ་མ་སྤྲོ་བ་མ་བྱུང་ཟེར་མས། ཁོ་གིས་མ་འགྱོ་ཟེར་སླབ་མས། དེ་ལས་ཐང་རྩེ་གཡུ་འབྲུག་འདི་མནོ་བསམ་བཏང་ཡི་ཟེར་མས། ཝའི་ད་རྒྱ་ཚ་ཞལ་དཀར་གྱི་དབུ་འདི་ལུ་ག་ཅི་ར་རྩེདམོ་རྩེ་ནི་འདི་ལེགས་ཤོམ་མེད་ཟེར། ཁོ་ནང་སེམས་ཁོག་ལས་དེ་ལས་ཨ་ནི་སྦེ་ཚེར་སུ་ཅིག་སྦེ་ཏེ་ཁོ་ཡང་ག་ནི་མ་སླབ་པར་སྡོདཔ་ད་ལུ་ད་དེ་ལས་ཏེ་བ་དུར་མཆོང་ལ་སྨུག་པོ་འདི་གིས་ད་དེ་ལས་ཏེ་ཁོ་གི་ཕོ་སོ་གི་ཟེར་ཞུ་ཁོ་རའི་གི་ཁྲབ་དང་འཁོར་གསུམ་དེ་ལས་ཨ་ནི་ཁྲབ་རྨོག་མི་འོད་སྟག་བཟུམ་ཟེར་ཡོད་ཟེར་མས། དེ་ལས་ཏེ་སྤྱང་པོ་རྨོག་ཞྭ་དེ་ལས་ཏེ་ཨ་ནི་འདི་ཚུ་བཙུགས་འབད་ཞིནམ་ཏེ་ཁོ་རའི་གི་འཁོར་གསུམ་འདི་ཚུ་ཏེ་ལུས་ལུ་བཀོ་སྦེ་འབདཝ་ད་ལུ་དེ་ལས་ཁོ་གི་ཆ་རོགས་སྦེ་དེ་ལས་ཏེ་ལྕགས་ཚ་ཨ་ནི་གིས་ཅིག་ཁོ་འགྱོ་གེ་ཟེར་ཡར་ལོངམ་ཨིན་མས་ཟེར་སླབ་མས། ཏེ་ཁྲབ་དང་འཁོར་གསུམ་འདི་ཚུ་ད་ཨ་ནི་སྦེ་བཙུགས་སྦེ་འབད་ཞིནམ་ད་དེ་ལས་ཏེ་ཁོང་གཉིས་ཆ་འདི་གིས་སྦེ་སྐོར་ར་ཐེངས་མ་ཅིག་རྐྱབ་འབད་ཞིནམ་ད་དེ་ལས་ཏེ་ཁོང་ཤན་པ་གཉིས་འདི་གིས་རྒྱ་ཚ་ཞལ་དཀར་གྱི་དབུ་འདི་ཏེ་ནི་གི་ནངས་པ་ཨིན་པས། ད་ད་རིས་མེན་པར་ནི་གི་ནངས་པ་ད་ཨ་ནི་སྦེ་ཏེ་ཕབ་སྟེ་གིས་སྦེ་འབད་ཞིནམ་གནམ་མེད་ས་མེད་ཕྱག་དང་ཤུགས་ཐེངས་གསུམ་ད་ཨ་ནི་སྦེ་དེ་སྦེ་ཞིནམ་ཏེ་ཕབ་འབག་འོང་དེས་ཟེར་ཨིན་མས་ལགས། ཏེ་མར་ལས་རིམ་པ་བཞིན་དུ་ཕབ་འབག་འོང་འབད་ཞིནམ་ད་དེ་ལས་ཏེ་རྒྱ་ཚ་ཞལ་དཀར་གྱི་དབུ་འདི་ཏེ་གླིང་གི་རྟ་ཡང་ཁོང་གིས་འཕྱོག་འཕྱོགཔ་ཨིན་མས། རྟ་དཀརཔོ་ཅིག་འདུག་ཟེར་མས། ཏེ་ཨ་ནི་ཁ་ལུ་བཀལ། ད་ཏེ་རྟ་འདི་ལྕགས་ཚ་གིས་འཁྱིད། དེ་གི་རྟིང་བདའ་བ་དུར་མཆོང་ལ་སྨུག་པོ་འདི་གིས་དེ་ལས་ཏེ་འཇིགས་སྒྲ་གི་ཐོག་ལུ་སྦེ་ཏེ་གྱི་ཅུང་འདི་སྦེ་ཁོ་རའི་གི་གྱི་ཅུང་དེ་ལས་ཏེ་ཕ་བོང་ལིང་ཅུང་ཟེར་ཏེ་ཁོ་གི་གྱི་ཅུང་འདི་བླུགས་པ་ཅིན་རྡོ་འདི་ཚུ་ཏེ་ལིང་ལིང་བཏང་སྟེ་གིས་སྦེ་སྙིང་དུ་རྐྱབ་བཏོག་བཀོ་ཚུགས་མི་གི་ད་ཨ་ནི་གི་གྱི་ཅུང་ཡོད་ཟེར་ཨིན་པས་ལགས། ད་ཨ་ནི་འདི་ལག་པར་བཞེས་སྦེ་འབད་ཞིནམ་ད་དེ་ལས་ཏེ་རྟིང་བདའ་སྦེ་ཁོ་གིས་ཏེ་གླུ་འདི་ཏེ་དེ་སྦེ་བཏངམ་ཨིན་པས་ཟེར་མས། འཇིགས་སྒྲ་གི་ཐོག་ལས་སྦེ། ལྷ་ཆོས་ཀྱི་གོང་མའི་ཡང་གོང་ནས། བར་ན་རླུང་གི་ཡང་རྫོང་ནས། བར་ཐེ་ཁྲ་བོ་ར་ཁྲ་ཆ་ཟེར། ཆོས་ཀྱི་ཅོག་ལྷའི་ཡང་གོང་ནས། ཁྲ་མོ་བདུད་ཀྱི་ཡང་རྫོང་ནས། ཅོག་ལྷ་མོ་བོ་རྟ་དམར་ཆ། ཤིང་གི་སྤུ་མེད་དགྲ་ལྷ་ཆོས་ཟེར། ད་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཏེ་ང་བ་དུར་མཆོང་ལ་སྨུག་པོ་ཟེར་མི་འདི་ཨིན་ཟེར། ང་བཅས་ཧོར་གྱི་རྒྱལ་ཁམས་ནང་ལུ་ཧོར་སྡེ་དམར་ནག་12ཟེར་ཡོད་དོ་མས། ད་ཨ་ནི་གི་ནང་ན་ལས་ཏེ་དམག་སྡུག་ཤོས་འདི་ར་དམག་གི་རྩལ་ལག་དྲག་ཤོས་འདི་ར་གཅིག་ཨ་ནི་མགར་བ་མགར་ཆོས་དར་རྒྱལ་པོའི་གི་འོག་གི་འདི་ཚུ་ཨིན་ཟེར་མས། གཅིག་ཉ་རྒྱལ་ཟེར་ཨ་ནི་གི་འོག་གི་སྡེ་ཚན་འདི་ཚུ་ཨིན་ཟེར་ཨིན་མས་ལགས། གཅིག་དྲུང་པ་ཟེར་ཨ་ནི་གསུམ་གྱིས་དེ་ལས་ཏེ་ཧོར་སྡེ་དམར་ནག་12ཀྱི་ནང་ན་ལས་དེ་ལས་ཏེ་ཤན་པ་བ་དུར་ག་ཅི་ར་འབད་ཟེར་ཅི་རུང་རྩལ་ཆེ་ཤོས་དམག་འབད་ཟེར་ཅི་རུང་ར་སྟོབས་ཤུགས་ནུས་པ་ཆེ་ཤོས་ད་ཨ་ནི་འདི་ཚུ་ཨིན་ཟེར་མས། ད་ཨ་ནི་གི་གྲལ་ཁ་ལས་ད་ཨ་ནི་བ་དུར་མཆོང་ལ་སྨུག་པོ་འདི་ཏེ་མགར་ཆོས་དར་རྒྱལ་པོའི་གི་སྡེ་ཚན་འདི་ཨིན་དོ་མས་ཁོ། ད་ཨ་ནི་འབདཝ་ད་ལུ་དོ་རུང་ཨ་ནི་གསུམ་གྱི་གྲལ་ཁ་ལས་དཔའ་ཐག་ཆོད་ཤོས་འདི་ར་ད་ཨ་ནི་མགར་གྱི་འོག་གི་སྡེ་ཚན་འདི་ཚུ་ཨིན་ཟེར་མས། ད་ཨ་ནི་གི་གྲལ་ཁ་གི་ཤན་པ་དྲག་ཤོས་ཤན་པ་སྦོམ་ཤོས་ཡང་ཆེ་འབྲིང་གི་གྲངས་སུ་འབད་མི་ཅིག་ང་ཨིན་སྨ་རེ་ཟེར། ད་ཤན་པ་ཨ་ནི་ཚུ་གི་གྲལ་ཁ་ལས་དེ་ལས་ཏེ་ཤང་ཁྲག་ངོ་དམར་ངོ་ཨ་ནི་སྦེ་རྐྱབ་འབད་མི་གི་ཁྲག་ངོ་དམར་ངོ་རྐྱབ་སྟེ་གི་སྦེ་མི་གི་རོ་མི་བསད་པ་ལུ་འདྲོག་ནི་མེད། མི་གི་ཁྲག་བཏོན་པ་ལུ་འདྲོག་ནི་མེད་པར་ཨ་ནི་སྦེ་ཁ་ལུ་འཇུ་སྡོད་མི་གི་དེ་ལས་མི་ཅིག་དེ་ལས་ང་ཨིན་སྨ་རེ་ཟེར་ཨིན་པས་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དེ་ལས་ག་ཏེ་འགྱོ་རུང་ར་དམག་གི་སྣ་འཁྱིད་དེ་གི་སྦེ་ཆུ་འབབ་སྟེ་འབབ་སྟེ་གི་སྦེ་ད་ཨ་ནི་སྦེ་འགྱོ་མི་གི་མི་ཅིག་ཏེ་ང་ཨིན་ཟེར་མས། དགྲ་ཕར་ལས་ཚུར་ལུ་གདོང་གི་མི་འོང་པ་ཅིན་དེ་ལས་ཏེ་དགྲ་གི་གདོང་ལངས་སྡོད་མི་གི་དེ་འཕྲོ་ནས་ར་གདོང་ཟེར་མི་གི་ཏེ་མི་ཅིག་ང་ཨིན་ཟེར། ད་ཧོར་གྱི་རྒྱལཔོ་གུར་དཀར་རྒྱལཔོ་མན་ཆད་ལས་ད་རྟ་རྫི་ཅིག་ཡན་ཆད་ལུ་འཁྱིད་ཞིནམ་ལས་ཧོར་གྱི་རྒྱལ་ཁབ་ནང་ལུ་དམག་རྐྱབ་པར་འགྱོ་མི་གི་དམག་དཔོན་ཅིག་ཏེ་ང་ཨིན་སྨ་རེ་ཟེར། དེ་གི་སྐབས་ལུ་གོ་ཡི་ཟེར་སླབ་མས། གླིང་གི་དཔའ་ཐུལ་ཟེར་མི་ཚུ་གནམ་མེད་ས་མེད་རྒྱང་གྲགས་ཆེ་དྲགས་སྦེ་གནམ་མེད་ས་མེད་སྐད་གྲགས་ཆེ་དྲགས་སྦེ་ཨའུ་ཁོང་དང་ཁ་ཐུག་རྐྱབ་པ་ཅིན་གསོན་པོ་སྦེ་འདི་ཚེ་ཐར་རྩ་དང་སྤུ་ལས་ར་མི་བཏང་ཟེར་ཨ་ནི་སྦེ་གོ་ཡི་ཟེར་མས། ཨིནམ་འདྲས་མནོ་སྟེ་གི་སྦེ་ཏེ་ཁོང་དང་གཅིག་ཁར་ལུ་གདོང་ཐུག་རྐྱབ་ནི་སྦེ་ཏེ་གླིང་ལུ་སོང་ཡི་ཟེར། གླིང་ལུ་སོང་ལྟཝ་ད་འབད་བ་ཅིན་ཁོང་ཡང་ཁ་བཤད་འདི་ར་ཨིན་པས་ཟེར། ཏེ་ཕབ་བཤད་འདི་ར་ཨིན་པས། ཁོང་རའི་གི་རང་མཐོང་འདི་ར་མ་གཏོགས་ཅིག་ལུ་ཚ་ཁ་ཅིག་ཁོང་གིས་མི་ཚུད་པས་ཟེར། དེ་འབད་ནི་འདི་གིས་ང་བཅས་ཀྱི་སེང་ལྕམ་འདི་ད་ཨ་ནི་སྦེ་འཕྱོག་སྟེ་གི་སྦེ་དེ་ལས་ནཱ་ལུ་འཁྱིད་འོང་ཡི་ཟེར། ད་དེ་བཟུམ་སྦེ་དཔོན་རྒྱ་ཚ་ཞལ་དཀར་ཟེར་མི་འདི་གནམ་མེད་ས་མེད་དེ་ལས་ཏེ་ཁྲོ་ཆུ་བཟུམ་སྦེ་ ཏེ་ཡར་ལོང་མེདཔ་ཅིག་བཙན་བཟུམ་སྦེ་ཡོད་ཟེར། ད་ཁོ་གིས་ཧོར་གྱི་མི་ཕུད་རྡོག་གཅིག་ར་ལྷག་འགྱོ་མི་བཞག་པར་ཁོ་གིས་འདྲེན་ནི་གི་ཉེན་ཁ་ཡོད་སྨ་རེ་ཟེར་གྱི་ཨ་ནི་བཟུམ་མའི་གི་དཔོན་རྒྱ་ཚ་ཞལ་དཀར་ཟེར་མི་ཅིག་འདུག་ཟེར་སྐད་གྲགས་འཇིགས་སྐྲག་ཅིག་གོ་ཡི་པ། ཁོ་ཨིན་ར་ཨིནམ་འདྲས་ནུག། ཕོ་ཁོ་དང་གཅིག་ཁར་ལུ་འགྲན་བསྡུར་འབད་བར་སོང་པ་གིས་ཁོ་ཡང་ཁ་བདེ་ར་ཨིན་པས་ཟེར། ད་དེ་བཟུམ་སྦེ་རྫོང་དེ་གླིང་གི་རྫོང་དེ་ལས་ཨ་ནི་ཁྲོ་རྫོང་ཟེར་མི་ཚུ་གནམ་མེད་ས་མེད་བཙན་དྲགས་ཡོད། བཙན་དྲགས་ཡོད་ཟེར། གནམ་མེད་ས་མེད་དེ་ལས་འདི་སྦོམ་ཡོད་ཟེར་སླབ་མས། མར་སྦོ་ལོགས་ཁར་ལྷོད་ད་ཡི་ག་ལས་རྫོང་འདི་ཚུ་ང་བཅས་ཀྱིས་གྱང་གྱང་དང་མེ་དང་མདེལ་དང་ཨ་ནི་སྦེ་འབད་དེ་ཚུ་ཐག་རིང་རྒྱང་གི་གཏམ་ཨིན་མས། སྦོ་ལོགས་ཁར་ལྷོད་པའི་སྒང་ལས་དེ་ཚུ་ག་ནི་མིན་ནུག། དེ་འབད་ནི་འདི་གིས་རྫོང་ནང་སྡོད་རྒྱ་ཚ་ཞལ་དཀར་གྱི་མགུ་ཏོ་དེ་ང་བཅས་ཀྱིས་ཨ་ནི་སྦེ་ལེན་འབག་འོང་པའི་ཨིན་ཟེར། ད་རུང་དེ་གིས་མ་ཚད་པར་དེ་ལས་འདི་གླིང་གི་དམག་དེ་ལས་ད་ཨམ་བཟུམ་འདི་ཚུ་ན་ཧིང་གི་ལོ་འདི་ནང་ལུ་དེ་ལས་ང་བཅས་ཀྱི་ཧོར་གྱི་རྒྱལ་ཁབ་ནང་ལུ་འོང་སྟེ་གི་སྦེ་དེ་ལས་འདི་ང་བཅས་ཁོང་གིས་ང་བཅས་ཀྱི་རྒྱལ་ཁབ་འདི་འདབ་ཆགས་ཅིག་ར་བཟོ་རྩ་མེད་ཅིག་ར་བཏང་ནི་ཨིནམ་འདྲས་ཟེར་མནོ་བཏང་སྡོད་སྡོདཔ་ཨིན། ད་ནཱ་ཏེ་ར་ནཱ་ལྷོདཔ་ད་འབད་བ་ཅིན་ད་གླིང་གི་དམག་འདི་ཚུ་གིས་ང་བཅས་ཧོར་གྱི་རྒྱལ་ཁབ་འདི་ཁོང་གིས་རྩིས་ལེན་ནི་ཁོང་གི་འོག་ལུ་བཙུགས་ནི་ཕར་བཞག། ཁོང་ར་ནཱ་ཏེ་སྦོ་ལོགས་ཁར་ལྷོདཔ་ད་ལུ་རྒྱ་ཚ་ཞལ་དཀར་གྱི་མགུ་ཏོ་འདི་ར་རྒྱ་ཚ་ཞལ་དཀར་གྱི་དབུ་འདི་ར་ཁོང་ར་ཞལ་ར་མཇལ་མ་ཚུགས་པར་ཨ་ནི་སྦེ་ད་ལོག་སྟེ་གི་སྦེ་ར་རང་གི་གཡུས་ཁ་ལུ་ད་ལོག་འགྱོ་སྟེ་གི་སྦེ་འགྱོ་དགོཔ་ཐོན་ཅི་ཨིན་ཟེར། གླིང་འདི་ཚུ་གི་འབད་བཞག་ངོ་ཚ་མི་ཚ་བ་ཟེར་སླབ་མས། ད་འཛམ་བུ་གླིང་གི་མི་གི་གདོང་ཁ་ལུ་ངོ་ཚ་ནི་མེད་པའི་གི་ལཱ་ཁོང་གིས་ཨ་ནི་སྦེ་འབད་ཅི་ཟེར་མས། སྐྱེས་ཕོ་ལུས་ཐོབ་ཚད་ཅིག་གི་བློ་འདི་ཁོང་གིས་བཙོང་ཚར་ཡི་ཟེར་ཨིན་པས། དེ་བཟུམ་སྦེ་ད་ནི་གླིང་དཀར་སྟོད་ལུ་སྤྱིར་བཏང་གི་དཔའ་བརྟུལ་80ཟེར། དཔའ་བརྟུལ་80གི་ནང་ན་ལས་དོ་རུང་དཔའ་བརྟུལ་30ཟེར། ཨ་ནི་30གི་ནང་ན་ལས་དོ་རུང་ཡང་ཐུལ་དམ་པའི་མི་བདུན་ཟེར། མི་བདུན་ཟེར། དོ་རུང་དེ་གི་ནང་ན་ལས་དེ་ལས་འདི་མགར་བ་ལྕགས་གསུམ་ཟེར། ད་དེ་ལས་དོ་རུང་དེ་གི་ནང་ན་ལས་དེ་ལས་འདི་ཞེ་ཐུལ་ལྕགས་ལ་ཕྲ་གསུམ་ཟེར་ཨ་ནི་སྦེ་ཕྱེ་ནི་འདུག་པ་ཁོང་ར། ད་ཨ་ནི་འདི་ཚུ་ཏེ་གསུམ་ཕར་གཅིག་འོག་གཅིག་ལྟེམ་གཅིག་འོག་གཅིག་འབྱུང་པས། ཨ་ནི་ཚུ་གི་ལོ་རྒྱུས་ཨིན་པས། དེ་ཚུ་དེ་སྦེ་སླབ་པས། ནཱ་ཏེ་ར་འབདན་དེ་ཚུ་ཚ་ཁ་མ་ཚུདཔ་ཨ་ནི་བཟུམ་ཙང་ཙ་ར་ཨིན་མས། ཨམ་སྲུ་གི་གཟུགས་ཁ་ལུ་གོ་ཁྲབ་གྱོན། ལག་པ་ལུ་མཚོན་ཆ་སྤྲོད་བཞག་བཞགཔ་བཟུམ་ཙང་ཙ་ར་ཨིན་པས་ཟེར། གླིང་གི་དཔའ་ཐུལ་འདི་ཚུ་ད་ཡང་ཐུལ་ལོ་ཞེ་ཐུལ་ལོ་ཟེར་མི་ཚུ་ད་ཨ་ནེམ་ཅིག་ར་ཨིན་པས་ཟེར། དོན་ཧིང་འདི་ག་ནི་མིན་འདུག། ད་ཨ་ནི་སྦེ་ལཱ་འགོ་བཙུགས་བཞག་སྦེ་མཇུག་མ་བསྡུ་ལས་ད་རང་གི་གཡུས་ཁ་ལུ་ད་ཨ་ནི་སྦེ་བྱོག་སྟེ་ཡར་སོ་ལོ་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཏེ་དོམ་རྒྱབ་ཐལཝ་དང་དཔའ་དང་འབད་ཟེར་མི་འདི་ཨིན་མས་ལགས། ད་ཨ་ནི་ད་རིས་ང་བཅས་ཀྱིས་ད་ཨ་ནི་འབག་འོང་མི་གི་དེ་ལས་ཏེ་མགུ་ཏོ་འདི་ཨིན་ཟེར་སླབ་མས། ཨ་ནི་གླིང་དཀར་སྟོད་ཀྱི་དཔོན་ཨ་ནི་གནམ་མེད་ས་མེད་མིང་གཏམ་ཁ་སྐད་འཇིགས་སྐྲག་ཁ་སྐད་སྡོད་མི་ཨ་ནི་རྒྱ་ཚ་ཟེར་མི་འདི་གླིང་གི་དཔོན་ང་བཅས་ཀྱིས་བསད་ད་ཡི་ཟེར། ང་བཅས་ཀྱིས་བསྒྲལ་ད་ཡི་ཟེར། དམག་རྒྱལ་ཁ་ང་བཅས་ཧོར་གྱིས་ཐོབ་ཅི་ཟེར་མི་གི་ཨ་ནི་གི་རྟགས་མཚན་ཨིན་ཟེར། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཏེ་ང་བཅས་ཀྱིས་རྒྱལ་ཁབ་གཞན་ལུ་ངོམ་ནི་གི་དོན་དག་ལུ་ད་ཨ་ནི་ཏེ་མགུ་ཏོ་འདི་བཏོག་སྟེ་གི་སྦེ་མི་མེད་པའི་མགུ་ཏོ་བཏོག་སྟེ་གི་སྦེ་ང་བཅས་ཀྱིས་ཨ་ནི་སྦེ་ཐགཔ་བཏགས་ཏེ་གི་སྦེ་ད་ཨ་ནི་སྦེ་བཞག་བཞགཔ་ཨིན་ཟེར། གླིང་གི་ང་བཅས་ཧོར་གྱི་དགྲ་བྱང་ཆེན་གླིང་འདི་ཚུ་ང་བཅས་ཀྱིས་ད་ཨ་ནི་སྦེ་ཐལ་བར་བརླག་ཅི་ཟེར། ཁོང་གིས་ང་བཅས་ལུ་མ་ཐུབ་ཟེར། ང་བཅས་ཀྱིས་ཁོང་ཨ་ནི་སྦེ་བསྒྲལ་ད་ཡི་ཟེར་ངོམ་སྟོན་ནི་གི་དོན་དག་ལུ་ཏེ་བཞག་བཞགཔ་ཨིན་ཟེར། གཏའ་མ་གི་དོན་དག་ལུ་སྤོ་ཡི་གཏའ་མ་གི་དོན་དག་ལུ་བཞག་བཞགཔ་ཨིན་ཟེར། ད་ཉིནམ་ད་རིས་ལས་ད་ཨ་ནི་གཟུགས་མེད་པའི་གི་མགུ་ཏོ་འདི་བཏོན་ནི་འདི་ཏེ་དོང་ནང་ལུ་བཙུགས་ཞིནམ་ལས་དེ་ལས་ཡིབ་ནི་ཨིན་ཟེར། ད་ཨ་ནི་ལས་བཏོན་ཞིནམ་ལས་ཏེ་གླིང་གི་བསྟན་པ་འདི་གླིང་གི་རྒྱལ་ཁབ་ཀྱི་རང་བཙན་འདི་གླིང་གི་རྒྱལ་ཁབ་ཀྱི་མངའ་ཐང་འདི་དེ་ལས་ཏེ་ས་གི་འོག་ལུ་ར་ད་ཨ་ནི་སྦེ་གནས་ནི་གི་དེ་ལས་ཏེ་རྟེན་འབྲེལ་ནི་རྟགས་མཚན་ཨིན་ཟེར། ད་ང་བཅས་ཀྱིས་ཨ་ནི་སྦེ་ཏེ་མནེམ་ནི་འབད་དོ། ད་བྱང་བདུད་ཀྱི་གཡུས་ཁ་ལུ་སྤྱང་འཁྱམས་སྡོད་མི་གི་དེ་ལས་ཏེ་གླིང་གི་ཇོ་རུ་ཁོ་ཡོད་ཟེར་བ་ཅིན་རོ་གི་རྒྱབ་ཁ་ལས་རོ་རྒྱབ་ཡོད་ཟེར་བ་ཅིན་སྦྱིན་བདག་ཡོད་ཟེར་བ་ཅིན་ཁོ་ར་ལེན་པར་ཤོག་ཟེར་སླབ་མས། ཁྱོད་ར་ལེན་པ་ཟེར་སླབ་མས། ཕོ་རྒནམ་རྒྱ་ཚ་ཞལ་དཀར་གྱི་མགུ་ཏོ་འདི་ག་ཏེ་ཡོདཔ་མ་ཤེསཔ་བཟུམ་ཅིག་འབད་བ་ཅིན་ཨ་ནཱ་ཡོད་ཟེར། ཨ་ནཱ་ལས་ཁྱོད་ར་གིས་བཏོན་འབག་སོང་བ་ཅིན་འབག་སྨ་རེ་ཟེར། དེ་ར་མ་ཚད་གླིང་གི་མི་དོན་ཧིང་མེདཔ་ཨམ་བཟུམ་ཁུངས་ག་ནི་མེདཔ་འདི་ཚུ་ད་དེ་ལས་ཏེ་ཧོར་གྱི་མི་སེར་འདི་ཚུ་གི་གདོང་ཁ་ལུ་ཞལ་ཁྲིད་ཡི་གི་ ཏེ་དེམ་ཅིག་ར་ཨིན་པས། ད་ཉིནམ་ཁ་ཙ་ལས་ཨ་ནི་སྦེ་ངོ་ཚ་ནི་མེད་པར་ལོག་སྟེ་གི་སྦེ་ཡར་སོ་ལོ་ཟེར། ད་ཨ་ནི་བཟུམ་གྱི་གླུ་འདི་ཚུ་ཏེ་གནམ་མེད་ས་མེད་འཇིགས་སྒྲ་ནང་སྦེ་ཏེ་བླངམ་ད་ལུ་ད་དེ་ལས་ཏེ་དོ་རུང་དེ་གི་སྐབས་ལུ་གླིང་གི་ལྷ་འདི་ཚུ་ཨ་ཙི་ཙི་འཁྲུལ་པའི་རྐྱེན་གྱིས་སྦེ་རྒྱ་ཚ་ཞལ་དཀར་གྱི་དབུ་འདི་ལུ་ཁོང་གིས་ཏེ་གང་མེད་གོ་མེད་འབད་ནི་འདི་གིས་ད་ཨ་ནི་འཁྲུལ་པའི་གི་རྐྱེན་གྱིས་སྦེ་འབད་ཞིནམ་ཏེ་དོ་རུང་ནམ་མཁའ་ལས་མར་ལུ་གནམ་མེད་ས་མེད་འབྲུག་ལྡིར། དེ་ལས་ཏེ་ཐོག་བབས། དེ་ལས་ཏེ་གློག་ཟེར་བ་ཅིན་གནམ་མེད་ས་མེད་ད་ཨ་ནི་སྦེ་སྐྱེམ་ཅི་ཟེར། ད་དེ་གི་སྐབས་ལུ་ཨ་ནི་ཁོ་གི་གླུ་འདི་བལྟ་སྟེ་གི་སྦེ་ཏེ་ཁོ་གི་གླུ་འདི་ལུ་བལྟ་སྟེ་གི་སྦེ་འབད་ཞིནམ་བར་དུ་མཆོང་ལོ་སྨུག་པོ་གི་གླུ་འདི་བལྟ་ཞིནམ་སྦེ་དེ་ལས་ཏེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གནམ་མེད་ས་མེད་ཏེ་སྒོམ་འདི་ཁྲིད་ཡི་ཟེར་ཨིན་མས། ནང་སེམས་ཁོག་ལས་མནོ་ཡི་ཟེར་སླབ་མས། ཡ་ཤི་ཡ་ཤི། བར་དུ་མཆོང་ལོ་སྨུག་པོ་ཁྱོད་སྡོད་སྨ་རེ་ཟེར། དེ་ལས་ཧབ་ཆི་ཅིག་ཨིན་ཟེར། ཧབ་ཆི་ཅིག་བལྟ་ནི་ཨིན་སྨོ། ཁྱོད་ང་བསྒྲལ་གེ་སྨ་རེ་ཟེར་ནང་སེམས་ཁོག་ལས་ཏེ་ཐུགས་བཞེད་ཨ་ནེམ་ཅིག་གནང་སྦེ་ཏེ་དེ་ཚེ་ཏེ་འབད་ཐབས་ག་ནི་མ་བྱུང་མ་སྦེ་ཏེ་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ཏེ་དེ་ཚེ་གི་ཉིནམ་འདི་ལུ་དེ་ལས་ཏེ་སེང་ལྕམ་ཐུགས་ཁ་ལས་མར་ལུ་ཨ་ཙི་ཅིག་འཁྲུལ་སྣང་ཅིག་ལངས་ཅི་ཟེར་ཨིན་པས་ལགས། རྒྱ་ཚ་ཞལ་དཀར་གྱི་དབུ་འདི་དང་པ་ཨ་ནི་སྦེ་བཏོག་ཁོང་གིས་གླིང་ལུ་སྡོད་པའི་སྐབས་ཀྱི་འདི་སེམས་ཁར་དྲན། དེ་ལས་ཏེ་དེ་ཁར་ཨ་ནི་སྦེ་དམག་རྐྱབ་ཨ་ནི་སྦེ་སྟབས་མ་བདེཝ་བཟོ་མི་འདི་གི་སེམས་ཁ་ལུ་དྲན། གཉིས་པ་ཟེརཝ་ད་ལུ་ད་ལྟོ་རྒྱ་ཚ་ཞལ་དཀར་གྱི་དབུ་འདི་ལུ་ཁོང་གིས་ཨ་ནི་ཚུན་ཚོད་སྙིང་ཚིམ་འབད་ནི་འདི་གིས་སེང་ལྕམ་འདི་དེ་ལས་ཏེ་སེམས་ཁ་ལུ་འཁྲུལ་སྣང་ཅིག་ལངས་སྦེ་དེ་ལས་མིག་ཏོ་ནང་ལས་མར་མོ་ཡང་མིག་ཆུ་ཅིག་ཏེ་ཨ་ནི་སྦེ་ཐོན་ཡི་ཟེར་ཨིན་པས་ལགས། ཏེ་ཨིན་རུང་མོ་ཡང་དེ་ལས་ཏེ་ག་དེ་འབད་ཐབས་མ་བྱུང་པས། ཏེ་ལོག་སྟེ་གི་སྦེ་མོ་རའི་གི་དེ་ལས་བཞུགས་སའི་གི་ས་གོ་འདི་ནང་ལུ་གཡོན་འདྲེ་གི་གྱལ་མགུ་ལུ་མོ་རའི་གི་བཞུགས་སའི་གི་ས་གོ་འདི་ནང་ལུ་ཏེ་དེ་སྦེ་བཞུགས་ཅི་ཟེར་མས། ཏེ་དེ་ཅིག་གི་བར་ན་ཀོ་ལུ་ཁྱེད་གཡོན་འདྲེ་གི་ཏེ་ཡར་གྱལ་མགུ་ལས་མར་ལུ་ཏེ་ཧོར་ཕྲུག་གང་མ་གཟིགས་དགོ་ཟེར། ཏེ་གེ་སར་རྒྱལ་པོའི་གི་གསོལ་དཔོན་མི་ཕྱུགས་ཁ་བདེ་ཟེར་མི་འདི་སྨོ་ཡར་བཟུང་བཞག་མི་འདི། ཏེ་ཧོར་ལུ་ལྷོདཔ་ད་ལུ་གུར་དཀར་རྒྱལཔོ་འདི་གིས་ཁོ་རའི་གི་མིང་གསརཔ་ཅིག་བཏགས་ཏེ་གི་སྦེ་ཧོར་ཕྲུག་གང་མ་གཟིགས་དགོ་ཟེར། ཨ་ནི་འདི་གནམ་མེད་ས་མེད་ཙིགཔ་ཟ་སྟེ་ཁོ་སེམས་ཀྱི་གཏིང་ལས་ར་འཁྲུགས་ཏེ་གི་སྦེ་ཙིགཔ་ཟ་ཞིནམ་སྦེ་ག་ཅི་སྨོ་ཟེར་བ་ཅིན་ཏེ་རིགས་ཀྱི་ཞེན་ཏེ་གི་སྦེ་ཁོ་རའི་རྒྱལ་ཁབ་ཀྱི་ཤ་ཞེན་ཏེ་གི་སྦེ་ཏེ་རྒྱ་ཚ་ཞལ་དཀར་གྱི་འདི་ཁོ་གླིང་གི་དཔོན་ཨིན་པས། ཏེ་ཁོ་གླིང་གི་མི་འབད་ནི་འདི་གིས་ཨ་ནི་གླིང་གི་དཔོན་འདི་ལུ་ཁོང་ཆ་ཁྱབ་ཀྱིས་གནམ་མེད་ས་མེད་ཨ་ནི་བཟུམ་སྙིང་ཚིམ་འབདཝ་ད་ལུ་ད་ཨ་ནི་རིགས་ཀྱི་ཞེན་པ་དང་རང་གི་རྒྱལ་ཁབ་ཀྱི་ཤ་ཞེན་ཏེ་གི་སྦེ་འབད་ཞིནམ་ཁོ་སེམས་ཁར་ར་ཕོག་འབད་ཞིནམ་གཡོན་འདྲེ་གི་གྱལ་མགུ་ལས་མར་ལོང་མི་ཞིནམ་ཁོ་རའི་གི་གྱི་ཅུང་འདི་དེ་ལས་ཏེ་ཡར་བཏོན་མི་ཞིནམ་དེ་ལས་ཏེ་གྱི་ཅུང་འདི་མགུ་ཏོ་ཕུ་ཞིནམ་གྱལ་གྱི་མགུ་ལས་ཡར་རྒྱུག་མར་རྒྱུག་ཅིག་དྲན་ན་སྦེ་བར་དུ་མཆོང་ལོ་སྨུག་པོ་འགྱིམ་སྟེ་གི་སྦེ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཞལ་ཏ་གི་ཚར་ཅིག་ཕུལ་དགོ། དེ་ལས་ཏེ་ལྕགས་ཚ་ཁེར་ཁེར་འགྱིམ་སྟེ་གི་སྦེ་མིག་ཏོ་འདྲོག་སི་སི་སྦེ་མིག་གཉིས་ཅིག་བལྟ་སྦེ་འབད་ཞིནམ་ཧ་ཧ་ཟེར་ཏེ་མ་རངས་པའི་རྣམ་འགྱུར་ཅིག་སྟོན་མི་ཞིནམ་སླབ་ཨིན་ཟེར་སླབ་མས། ཁྱེད་ཧོར་གྱི་མི་ཁ་བདེ་ལྕེ་བདེ་ཚ་ཁ་ག་ནི་མི་ཚུད། ཧོར་གྱི་མི་ཁ་ཁ་ར་བཀལ་སྡོད་མི་ཁྱེད་ཆ་ཁྱབ་ཟེར་སླབ་མས། ཕར་ལག་ལེན་སྟོནམ་ད་ག་ནི་ཚ་ཁ་མ་ཚུད། ཨ་ནི་སྦེ་ཁ་འདི་ཁ་ར་བཀལ་ཁ་གི་འཇིགས་སྒྲ་འདི་ར་བཙོང་སྡོད་མི་ཁྱེད་ཧོར་གྱི་མི་ཆ་ཁྱབ་ཁྱེད་གཉིས་ནཱ་ཉན་ཤིག་ཟེར་སླབ་མས། ཁྱེད་ཆ་ཁྱབ་ཀྱིས་དང་པ་ང་བཅས་གླིང་གི་དཔོན་རྒྱ་ཚ་ཞལ་དཀར་འདི་ཁྱེད་ཀྱིས་བཀྲོངས། ད་ཨ་ནི་བཀྲོངས་པ་གིས་མ་ཚད་པར་ད་ཨ་ནི་དཔོན་རྒྱ་ཚ་ཞལ་དཀར་གྱི་དབུ་འདི་ད་ཁྱེད་ཀྱིས་ཨ་ནི་ཚུན་ཚོད་ཀྱི་དེ་ལས་ཏེ་བར་ན་ཁོ་ལུ་བཙུགས་ཞིནམ་སྦེ་དེ་ལས་བརྙས་བཅོས་ཚད་ལས་བརྒལ་འབད་དེ་གི་སྦེ་ད་ཨ་ནི་ཚུན་ཚོད་དེ་ལས་ཏེ་སླབ་ཨིན་མས་ཟེར། ཁྱེད་ཆ་ཁྱབ་ལུ་ཚ་ཁ་ག་དེམ་ཅིག་ཚུད་ག། ཁྱེད་ཆ་ཁྱབ་ཀྱིས་ག་དེམ་ཅིག་ལྕོགས་གྲུབ་ཡོད་ག། ང་གིས་ཀྲིག་ཀྲི་སྦེ་ཤེས་སྨ་རེ་ཟེར། ཁྱེད་ཧེ་མ་གླིང་ལུ་དམག་འོང་མི་གི་སྐབས་ལུ་དེ་ལས་གླིང་གི་དམག་ནཱ་ཧོར་ལུ་འོང་མི་གི་སྐབས་ལུ་ཨ་ནི་གི་སྐབས་ལུ་ཁྱེད་ཀྱིས་ཚ་ཁ་ག་ཅི་ཚུད་ཅི་ག། ག་དེ་སྦེ་འབད་ཚུགས་ཅི་ག་འདི་ཨ་ནི་ཕོ་ཉའི་གི་སེམས་ཁ་ལུ་ང་གིས་ཀྲིག་ཀྲི་སྦེ་ཡོད་ཟེར། དེ་འབདཝ་ད་ཚ་ཁ་མ་ཚུད་པའི་གི་ཚོད་བཟུང་བཏབ། འབད་མ་ཚུགས་མི་གི་འབད་ཚོད་བཟུང་བཏབ། ཨ་ནི་བཟུམ་མའི་གི་ཁ་བཤད་འདི་མ་འགལ་བར་དེ་འབདཝ་ད་ད་དུང་རྒྱབ་རྩེ་དང་དཔའ་རྟགས་འབད་དེ་སྦེ་མ་ཡིན་པར་ཕོ་རང་གི་ཚོད་འདི་རང་གིས་བཟུང་ཞིནམ་སྦེ་རང་རང་སོ་སོ་གི་ཐོབ་ཐང་གི་གྱལ་འདི་ཁར་སྡོད་སྦེ་ཏེ་རང་རང་སོ་སོ་གི་དེ་ལས་འགན་ཁུར་ཕོག་པའི་གི་ལཱ་འདི་ཏེ་འབད་སྡོད་པ་ཅིན་མི་དྲག་ག་ཟེར། ཟེར་ཞིནམ་ད་དེ་ལས་ཏེ་ཁོང་ཆ་ཁྱབ་ལུ་མི་ཆུང་ཁ་བདེ་འདི་གིས་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་མས་ལགས། ཁོ་ཡང་སེམས་ཀྱི་གཏིང་ལས་ར་འཁྲུགས་ཏེ་གི་སྦེ་རྒྱ་ཚ་ཞལ་དཀར་གྱི་དབུ་འདི་ལུ་ཁོང་གིས་ཨ་ནི་ཚུན་ཚོད་འབད་ནི་འདི་གིས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།